དྲི་བ་དང་པ་གི་ཐད་ཁར་ཡོདཔ་ད་ལུ་ན་ནིང་ཤུལ་མར་འདེམས་ཁོངས་ཀྱི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་བཀའ་དྲིན་ཆེ་ལགས་མི་ཚོགས་དཔོན། ད་རེས་དྲི་བ་དྲི་བཀོད་ཀྱི་ལས་རིམ་འདི་ནང་ལུ་མི་ངོམ་དང་པ་སྦེ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་སྐལ་བ་བཟང་ཡི། ཨ་ཙི་གསུང་སྐད་ཡར་གསན་དགོ་ནི་མས། ལགས་བཀའ་དྲིན་ཆེ་ལགས། ཡ་ཨ་ནི་མའིཀ་འདི་ཚུ་ཨ་ཙི་ཚོགས་མི་ཡོངས་ལུ་འཐེན་སྦེ། དྲོ་པ་བདེ་ལེགས་སྔ་དྲོ་བདེ་ལེགས་ཟེར་ཞུ་ནི་ལགས། ད་དུས་ཚོད་ཀྱི་ཁེ་ཕན་ལུ་གཟིགས་ཏེ་གིས་སྦེ་ངེའི་དྲི་བ་འདི་ཐད་ཀར་དུ་སྦེ་ཞུ་བ་ཅིན་ཏེ་ང་བཅས་ག་ར་གིས་མ་མཁྱེན་མི་ག་ཅི་ར་འབད་རུང་དུས་ཚོད་དང་བསྟུན་ཏེ་གིས་སྦེ་ཏེ་གནས་སྟངས་དང་འཁྲིལ་ཏེ་གིས་སྦེ་ཕྱག་ལཱ་མཛད་དགོཔ་འདི་ཁག་ཆེཝ་ཨིནམ་ལས་བརྟེན་ཏེ་གིས་སྦེ་དེ་དང་འདྲཝ་ཅིག་སྦེ་ད་རེས་གཞུང་གིས་འབད་དེ་ར་འབད་རུང་ད་ནད་ཡམས་ཀོ་བིཌ་ཀྱི་གནས་སྟངས་ལུ་བསྟུན་ཏེ་གིས་སྦེ་ད་དུས་ཚོད་དང་འཁྲིལ་ཏེ་གིས་སྦེ་འཆར་གཞི་12པ་གི་ན་ཧིང་འཆར་གཞི་12པ་གི་གཙོ་རིམ་བསྐྱར་བཟོ་བཟོ་བའི་གི་སྐབས་སུ་ལུ་ད་གཞུང་ལམ་དང་དེ་ལས་ཟམ་དེ་ལས་གཞན་དང་གཞན་ལས་སྣ་ཁག་ཆེཝ་ལས་སྣ་མ་ཧེ་བཟུམ་ཅིག་ཏེ་ཕར་འགྱངས་འབད་དེ་ཡོད་མི་འདི་ད་རེས་འབདཝ་ད་ལུ་ད་ནད་ཡམས་ཀྱི་གནས་སྟངས་ཡང་ལེགས་ཤོམ་འགྱོ། ད་དུས་ཚོད་ཡང་ལེགས་ཤོམ་ཅིག་སྦེ་ཨིན་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཕར་འགྱངས་འབད་མི་གི་ལས་སྣ་འདི་ཚུ་ད་རེས་ཀྱི་འཆར་གཞི་སྐབས་སུ་ལུ་ད་ལས་ཕར་ད་འཕྲོ་མཐུད་དེ་གིས་སྦེ་མཛད་ཐབས་འདི་ཚུ་ག་དེ་སྦེ་འདུག་ག་ཟེར་ཏེ་གནས་སྟངས་འདི་ཚུ་ག་དེ་སྦེ་ཡོད་ག་ཟེར་བའི་གི་ཞུ་བ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལན་ལུ་བློན་ཆེན་གྱི་ཧོངས་ལས་ལན་ཅིག་ཕུལ་དགོ་ནི་མས། ལགས་ལགས། ཚོགས་མི་ཡོངས་ལུ་སྐུ་གཟུགས་བཟང་པོ་ཞུ་ནི་སྦེ། ཏེ་ད་དྲི་བ་བཀོད་གནང་མི་ལུ་བཀའ་དྲིན་ཆེ་ལགས། དྲི་བ་འདི་ད་རེས་ནད་ཡམས་ཀྱི་སྐབས་ལུ་ཨ་རྟག་འབད་དགོ་མནོ་མི་གི་འཆར་གཞི་བརྩམས་བཞག་མི་གི་ལཱ་འབད་མ་ཚུགསཔ་ལེ་ཤ་ཡར་སོ་ཡི། ཏེ་ད་འདི་ཚུ་ག་དེ་སྦེ་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག། ལོག་འབད་ནི་གི་འཕྲོ་མཐུད་ནི་གི་འཆར་གཞི་ག་དེ་སྦེ་ཡོད་ག་ཟེར་མས། ཏེ་མ་གཞི་གིས་འདི་ག་ར་གིས་མཁྱེན་ལགས། ཏེ་ནད་ཡམས་འདི་མོ་2019གི་སྐབས་འབད་བ་ཅིན་ང་བཅས་འཆར་གཞི་12པ་འདི་ཆ་འཇོག་གྲུབ། ཏེ་ལཱ་འདི་ཚུ་ག་ར་ར་ཧུང་ལེགས་ཤོམ་སྦེ་ཕྱེ་སྦེ་ལཱ་འགོ་བཙུགས་ནི་རནམ་ཅིག་ལས་ཏེ་ང་བཅས་ནད་ཡམས་འདི་གིས་སྦེ་སྟབས་མ་བདེ་ཁག་ཁ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྐབས་ལུ་ང་བཅས་ལུ་དུས་ཅི་ལས་ར་སྟབས་མ་བདེཝ་སྦོམ་ཅིག་ག་ཅི་ལས་འོང་ཡི་ཟེར་བ་ཅིན་དང་པ་ཅིག་ལུ་ནད་ཡམས་ཀྱི་སྒྲིག་གཞི་གིས་སྦེ་འགྲོ་འགྲུལ་བཀག་དམ་ལོག་ཅི་ལོག་ཅི་འོང་དགོ་པའི་གནས་སྟངས། གཉིས་པ་ཅིག་ལུ་ང་བཅས་ནཱ་གི་ལཱ་གཡོགཔ་ག་ར་ཏེ་ད་བཟོ་སྐྲུན་ནང་འབད་མི་ལཱ་གཡོགཔ་འདི་ཚུ་ག་ར་ཕྱི་མི་གིས་འབད་འབད་སྒང་ལས་སྟབས་མ་བདེ་ཁག་ཁ་སྦེ་ཡར་སོ་ཡི་ལགས། ད་ཨ་ནི་འབདཝ་ད་ང་བཅས་ལོག་ཅི་ལོག་ཅི་ཞལ་འཛོམས་གནང་ཞིནམ་ཏེ་དམིགས་ཡུལ་ཅིག་ད་ལཱ་འབད་དགོ་པ་ཅིན་གནས་སྐབས་ག་ཅི་བཟུམ་ཅིག་དྲག་པས་ག་ཟེརཝ་ད་ལུ་ཏེ་ང་བཅས་ར་དང་པ་ཅིག་ལུ་ནང་འདྲེན་གནམ་མེད་ས་མེད་འབད་མ་དགོ་པར་ཁྱད་ཆོས་ང་བཅས་ར་ནཱ་ཚང་ཚངམ་གི་ཏེ་ལཱ་འབདཝ་ད་གི་ཏེ་ད་ཅ་ཆས་ཚུ་ང་བཅས་ར་ནཱ་ཡོད་མི་འདི་ཚུ་གིས་བཏུབ་མི་འདི་ཚུ་འབད་དགོ་པས་ཟེར་ཅིག་ཨ་ནི་ལུ་གཞི་བཞག་ཡི་ལགས། གཉིས་པ་ཟེརཝ་ད་ལུ་ཏི་རུ་དུམ་གྲ་རེ་ཡོད་མི་འདི་བཏངམ་ད་ལུ་ང་བཅས་ར་གི་དཔལ་འབྱོར་ནང་ལུ་ཕན་ཐོགས་ཚུགསཔ་སྦེ་བཏང་དགོ་པས་ཟེར། གནམ་མེད་ས་མེད་ནང་འདྲེན་འབད་བའི་གི་ལཱ་ལུ་བརྩོན་ཤུགས་བསྐྱེད་ཚུགསཔ་ཅིག་སྦེ་ཡར་སོང་པ་ཅིན་ང་བཅས་ཀྱིས་བཏང་མི་འགྲོ་སོང་འདི་ང་བཅས་རའི་རྒྱལ་ཁབ་ནང་ར་སྡོད་མི་བཏུབ་པས་ཟེར། ད་ཨ་ནི་བཟུམ་ཚུ་ལུ་གཞི་བཞག་སྦེ་འབདཝ་ད་ཏེ་ང་བཅས་ཀྱི་དཔལ་འབྱོར་ལུ་དུས་ཅི་ལས་ཁེ་ཕན་མེད་མི་གི་ལཱ་འདི་ཚུ་ང་བཅས་ག་ར་ཕར་ཕུད་རྐྱབ་ད་ཡི་ཟེར་ཞུ་ནི་སྦེ། དཔེ་འབད་བ་ཅིན་ང་བཅས་ར་གི་ད་ཡིག་ཚང་རྐྱབ་དགོཔ་ལེ་ཤ་ཡོད་ལགས། ཡོད་ཧ་ལམ་ཏི་རུ་ཐེར་འབུམ་ཕྱེད་དང་གཉིས་དེ་ཅིག་གི་ཡོད་ལགས་འགྲོ་སོང་། དཔེ་འབད་བ་ཅིན་ང་བཅས་ལྷན་ཁག་ལས་འབད་བ་ཅིན་ནཱ་ཕྱི་འབྲེལ་ལྷན་ཁག་རྐྱབ་དགོཔ་འདུག། ཤེས་རིག་ལྷན་ཁག་རྐྱབ་དགོཔ་འདུག། སོ་ནམ་ཨ་ནི་ཚུ་ཡིག་ཚང་ལྟེ་བ་ར་སྦོམ་རྐྱབ་དགོཔ་ལེ་ཤ་ཡོད་ལགས། ད་ཨ་ནི་ཚུ་ང་བཅས་ག་ར་ཏེ་ཆ་མེད་བཏང་ད་ཡི་ཟེར་མེན་པར་ཕར་ཕུད་འབད་ད་ཡི་ཟེར་ཞུ་ནི་སྦེ། ལན་རྫོང་ཁག་སོ་སོ་ལ་ལ་ཕར་ལུ་ང་བཅས་ར་གི་དྲང་ཁྲིམས་ལྷན་སྡེ་རྐྱབ་དགོཔ་ལེ་ཤ་འདུག་ལགས། ལན་ཧེ་མ་ང་བཅས་ར་ལང་ཤོར་འབད་དེ་གིས་སྦེ་ཡིག་ཚང་ཆུང་ཀུ་རེ་ལུ་ཏེ་ལྕགས་རི་གི་ར་བ་བསྒོར་དགོཔ། རི་ཊེ་ནིང་ཝོལ་རྐྱབ་དགོཔ། ལན་གེཊ་རེ་རེ་རྐྱབ་དགོཔ་སྦེ་འཛུལ་སྒོ་སྦོམ་རེ་རེ་རྐྱབ། མང་ཉུང་ར་རེ་རེ་ལུ་ཏི་རུ་འབུམ་ལྔ་ལྔ་དྲུག་དྲུག་ཏི་རུ་འབུམ་བཅུ་ཐམ་བཅུ་གཅིག་རེ་གི་འགྲོ་སོང་འགྱོ་འགྱོཝ་ལེ་ཤ་འདུག་ལགས། ད་ཨ་ནི་ཚུ་ག་ར་ང་བཅས་ཀྱིས་ཤོ་ཅིག་སྦེ་ཆ་མེད་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ལན་ཆ་མེད་ལ་ལུ་ཅིག་ག་ཅི་ནང་བཏང་ཡི་ཟེར་བ་ཅིན་ང་བཅས་ར་གི་ད་གཞུང་གཡོགཔ་འདི་ཚུ་ད་ཕྱག་ཞུཝ་ད་ལུ་གནམ་མེད་ས་མེད་ཕར་དང་ཚུར་འགྱོ་དགོཔ་ཞལ་འཛོམས་རྐྱབ་དགོཔ་རྒྱལ་ཁབ་ཕྱི་འགྱོ་མ་ཚུགས་མི་འདི་ནད་ཡམས་ཀྱིས་ར་འགྱོ་མ་ཚུགསཔ་མ་ཚད་རྒྱལ་ཁབ་ནང་འཁོད་ནང་ལུ་ཡང་ཏེ་སྒྲིག་གཞི་ལས་གསོ་བའི་སྒང་ལས་ང་བཅས་གསོ་བའི་གི་སྒྲིག་གཞི་གིས་སྦེ་ཏེ་ཞལ་འཛོམས་མི་མང་ཤོས་རྐྱབ་མ་ཚུགས་ལགས། ཨ་ནི་ལས་ར་འཕྲོ་མཐུད་དེ་གིས་སྦེ་ང་བཅས་ཀྱིས་ཏེ་རྒྱལ་ཁབ་ནང་འཁོད་ཀྱི་ཞལ་འཛོམས་ཨ་རྟག་རྐྱབ་མི་ཡོད་མི་འདི་ཚུ་མང་ཤོས་ཅིག་ང་བཅས་ཀྱིས་ཆ་མེད་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་མ་པ་ཏེ་ད་ནཱ་ཞུ་དགོ་པ་ཅིན་ག་ར་ཞུ་བའི་མི་ཚད། མ་པ་འདི་བྱུང་ཡི་ལགས། ད་དཔེ་འབད་བ་ཅིན་ཤིང་མཁར་སྒོ་སྒང་གི་ལམ་མས། གཡང་རྩེ་དང་ལྷུན་རྩེ་གི་བར་ན་གི་ལམ་མས། ཨ་ནི་ཚུ་ག་ར་ད་ཅི་ང་ད་རེས་ང་བཅས་བར་མཚམས་ཅིག་སྦེ་བཞག་ཡི་ཟེར་ཞུ་ནི་སྦེ། ད་ཨ་ནི་ཚུ་རྐྱབ་ད་ལུ་ད་རེས་ར་ང་བཅས་ཀྱིས་ཏི་རུ་འཆར་གཞི་12པ་ནང་ར་ལོག་རྐྱབ་ཚུགས་ག་ཟེར་བ་ཅིན་ཁག་ཆེ་མི་ལ་ལུ་ཅིག་ནད་ཡམས་ཀྱི་གནས་སྟངས་འདི་ཡངས་སུ་ཡངས་སུ་འགྱོ། ད་རྒྱལ་ཁབ་ཀྱི་བང་མཛོད་ནང་གི་མ་དངུལ་འདི་ཚུ་ཚར་ཅིག་བལྟ་ཞིནམ་ཏེ་ལོག་སྟེ་ལས་རིམ་སྒྲིག་དགོ་ནི་འདྲས་ཟེར་ང་བཅས་དེ་སྦེ་གསུང་གྲོས་གནང་དོ་ཞུ་ནི་སྦེ། ཨིན་རུང་ར་ ད་རེས་ཀྱི་2022 དང་23 གྱི་འཆར་དངུལ་འདི་ང་བཅས་ར་གི་ཕྱག་ལུ་ཡོད། ལས་སྣ་ང་བཅས་རའི་ཕྱག་ལུ་ཡོད། ཨ་ནཱ་ཚུད་སོང་མི་ཚུ་ཨིན་པ་ཅིན་ཏེ་ལོག་རྐྱབ་ནི་ཡོད་པའི་གི་ལོ་རྒྱུས་མས། ཏེ་དེ་ནང་མ་ཚུད་པ་ཅིན་ཏེ་ད་འཆར་གཞི་12 པ་ནང་ལུ་རྐྱབ་མ་ཚུགས་པའི་གི་ལོ་རྒྱུས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཀྱིས་ད་རེས་འཆར་གཞི་འདི་ཚུ་ཕར་འཕུལ་རྐྱབ་ད་ཡི་ཟེརཝ་ད་ལུ་ཏེ་ད་མ་དངུལ་མ་ཧིང་ཛོབ་ཅིག་བསགས་ཏེ་གིས་སྦེ་ང་བཅས་གཞུང་གི་ཕྱག་ལུ་ཡོདཔ་འདྲས་ཟེར་གྱི་ཐུགས་བཞེད་བཞེས་ནི་འོང་ནི་མས། ད་ཨ་ནི་མ་དངུལ་ང་བཅས་ཀྱིས་ལཱ་འབད་མ་ཚུགས་མི་མ་དངུལ་འདི་བཏང་ས་གི་ས་གོ་འོས་འབབ་ཡོདཔ་སྦེ་བཏང་དགོ་པས་ཟེརཝ་ད་ལུ་ཁེ་ཕན་སྦོམ་ཤོས་སྦོམ་ཤོས་གཉིས་ང་བཅས་ཀྱིས་བལྟ་ཡི་ཟེར་ཞུ་ནི་སྦེ་ཨིན་ལགས། མི་སེར་ལུ་ཕན་ཐོགས་དགོ་པ་ཅིན་ག་ར་གིས་ཕན་ཐོགས་མ་ཚད་མཐོ་ཤོས་མཐོ་ཤོས་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་སྣུམ་འཁོར་གྱི་ལམ་འདི་དང་ཏེ་འཐུང་ཆུ་དང་ཞིང་ཆུ་གི་དཀའ་ངལ་སེལ་ནི་འདི་མས་ལགས། འཐུང་ཆུ་དང་ཞིང་ཆུ་གི་དཀའ་ངལ་ནང་ཨིན་པ་ཅིན་ཧེ་མ་ལས་ཡོད་པའི་ཁར་ང་བཅས་ཀྱིས་ཡོདཔ་ཅིག་ཧ་ལམ་ཏི་རུ་ཐེར་འབུམ་ཕྱེད་དེ་ཅིག་ས་ཡ་500 དེ་ཅིག་ཐེབས་བཙུགས་ཏེ་གིས་སྦེ་ཏེ་ཡོདཔ་ཅིག་ལས་འགུལ་130 དེ་ཅིག་ད་ལྟོ་རྐྱབ་པའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ལ་ལུ་ཅིག་ཁག་འབགཔ་འདི་ཚུ་གིས་གནང་དོ། ཁག་འབགཔ་ཚུ་གིས་འབད་མ་ཚུགས་མི་ཁག་འབགཔ་མ་ཐོབ་མི་གི་ས་གོ་ནང་ལུ་ཡོདཔ་ཅིག་ཧ་ལམ་ལོ་བཅུ་ཕྲག་བཅུ་ཕྲག་སྦེ་ཆུ་མེད་མི་གི་ས་གོ་ནང་ལས་ཕར་ལུ་ཏེ་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས་ལགས། བདེ་སྲུང་གི་གཙུག་སྡེ་འདི་ཚུ་གིས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན། ལན་ཁེ་ཕན་སྦོམ་ཤོས་ཅིག་འདི་ག་ཅི་ནང་ཡོདཔ་ཟེར་བ་ཅིན་སོ་ནམ་ཞིང་ལམ་རྒྱ་སྐྱེད་འབད་ནི་ནང་ཡོད་ལགས། ད་ཨ་ནི་ལམ་ཡང་ང་བཅས་ར་ལོག་ཅི་ལོག་ཅི་གསུང་གྲོས་ཐོན་ཡི་ནི་ནང་ལུ་ད་བྱ་རྒྱུ་མེད་པར་འགྱོ་བཏུབ་སྦེ་དགོ་པས་ཟེར། གཡུས་ཁ་གི་སོ་ནམ་ཞིང་ལམ་འདི་ལམ་ལེགས་ཤོམ་ཡོད་པ་ཅིན་གཡུས་ཁ་གི་མི་སེར་ལུ་ཁོང་གིས་ཚོང་འབྲེལ་འཐབ་ནི་ལུ་ཁོང་འགྲོ་འགྲུལ་འབདཝ་ད་ལུ་ག་དེམ་ཅིག་ཕན་ག་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས་པས་ལགས། ད་ཨ་ནི་འབདཝ་ད་ང་བཅས་ཞིབ་འཚོལ་ཅིག་འབད་ད་རུང་ནད་ཡམས་ཀྱི་སྐབས་ལུ་ལཱ་ང་བཅས་ལུ་རྒྱལ་ཁབ་ལུ་འཕྲལ་དང་མཇུག་ལུ་ཕན་ཐོགས་ཚུགསཔ་སྦེ་འབད་ནི་འདི་སོ་ནམ་ཞིང་ལམ་རྒྱ་སྐྱེད་འབད་ནི་འདི་ཨིན་མས་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་ལྟཝ་ད་རྒྱལ་ཁབ་ནང་སོ་ནམ་ཞིང་ལམ་ཀི་ལོ་མི་ཊར་12000 དེ་ཅིག་ལས་9000 ལང་མ་ལང་ཅིག་སམ་བེསི་ཀོརསི་རྐྱབ་དགོཔ་སྦེ་འདུག་ལགས། ད་ཨ་ནི་རྐྱབ་ནི་གི་དོན་ལུ་ཏི་རུ་ཐེར་འབུམ་16 དེ་ཅིག་འགྱོ་ནི་མས་ཟེར་གྱི་ཏེ་གཟིགས་རྩིས་བཏོན་སྦེ་ལྷོད་ཅི་ཟེར་ཞུ་ནི་སྦེ། ད་ཨ་ནི་ལས་ང་བཅས་ཀྱིས་དང་པ་ར་ཚ་ངེས་བཏོན་ཏེ་ཏེ་ཕེསི་ཝན་འདི་འགོ་བཙུགས། ཕེསི་ཝན་ནང་ལུ་ཏི་རུ་ཐེར་འབུམ་ཕྱེད་དང་གསུམ་དེ་ཅིག་མང་ཤོས་རྐྱབ་ཚར་ཡི་ལགས། རེ་རེ་གཉིས་གཉིས་རྐྱབ་མ་ཚར་མི་འདུག་ལགས། ཏེ་ང་བཅས་སྒྲིག་གཞི་ནང་ལས་རོགས་རྒེད་འོག་གི་ཕྱག་ལུ་ཨིན། ཕེསི་ཝན་རྐྱབ་ཚརཝ་ཅིག་ང་བཅས་ཕེསི་ཊུ་ཕུལ་ནི་ཟེར་འབད་ནི་འདི་གིས་ད་ཕེསི་ཊུ་གི་ལས་རིམ་འགོ་བཙུགས་སྦེ་དེ་ནང་ལུ་ཡང་ཏི་རུ་ཐེར་འབུམ་གསུམ་དེ་ཅིག་བསྡོམས་ད་ལུ་ཕེསི་ཝན་དང་ཊུ་བསྡོམས་ད་ཏེ་ཏི་རུ་ཐེར་འབུམ་དྲུག་དེ་ཅིག་གི་འགྲོ་སོང་བཏང་དོ་ཞུ་ནི་སྦེ། མ་དངུལ་ཡོངས་བསྡོམས་ཀྱི་ཐེར་འབུམ་15 ལྷགཔ་ཅིག་དགོ་པས་ལགས། ད་ཨ་ནི་ག་དེ་དྲག་དྲག་ཚ་ངེས་བཏོན་ནི་ང་བཅས་ནཱ་ལས་ཕར་ལོ་གཅིག་ཕྱེད་དང་གཉིས་ནང་ལུ་བེསི་ཀོརསི་ག་དེ་མགྱོགས་མགྱོགས་སྦེ་རྐྱབ་ཚུགསཔ་སྦེ་རྐྱབ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། བེསི་ཀོརསི་རྐྱབ་ཚར་བའི་སྒང་ལས་རང་བཞིན་གྱིས་ངམ་ངམ་ཤུགས་ཀྱིས་དེ་ཐོན་འོང་ལགས། ལན་སོ་ནམ་ཞིང་ལམ་འདི་ཚུ་ཡང་ཏེ་རྩི་ནང་བཏང་དགོ་ཟེར་ཞུ་ནི་སྦེ། ག་རི་ལམ་ཅིག་ཨིན་ཟེར་བ་ཅིན་གཞུང་ལྟེ་བ་དང་ཁྲོམ་སྦོམ་ས་རྐྱངམ་ཅིག་ཨ་ལི་ཀ་ཏ་བཏང་ནི་མེན། མ་གཞི་ནཱ་གཡུས་ཁ་རང་གི་ཁྱིམ་གྱི་སྒོ་རྩར་ལྷོད་ལྷོད་ར་སོ་ནམ་ཞིང་ལམ་འདི་ཚུ་དང་པ་མེད་མི་ཚུ་བསལ་དགོ་པས། ཡོད་མི་སོ་ནམ་ཞིང་ལམ་ཡོད་མི་ཚུ་བེསི་ཀོརསི་རྐྱབ་ཕུལ་དགོ་པས། བེསི་ཀོརསི་རྐྱབ་ཕུལ་ཚརཝ་ད་ལུ་ཏེ་རྩི་ནང་བཏང་ནི་འདི་ལས་རིམ་ཏེ་རང་རང་གི་ངམ་ངམ་ཤུགས་ཀྱིས་ར་དེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱིས་མ་དངུལ་དུམ་གྲ་རེ་བསགས་བཞག་མི་འདི་མར་ས་མཚམས་ཀྱི་ས་གོ་ནང་ལས་ཕར་ལུ་ཏེ་མི་མ་མཐོང་མི་ལཱ་སྦོམ་ལེ་ཤ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་ནང་རྒྱས་ཤིང་རྒྱས་པ་སྦེ་ཞུ་དགོ་པ་ཅིན་དུས་ཚོད་མི་ལང་ནི་མས། དཔེ་སྦེ་ཞུ་བ་ཅིན་ཏེ་ང་བཅས་ར་ཕྱི་མི་ནཱ་འོངམ་ད་ལུ་སྡོད་ས་གི་ཁང་མིག་ད་ད་རེས་ཚུན་ཚོད་འབད་བ་ཅིན་ནད་ཡམས་ཀྱི་སྒྲིག་གཞི་གི་ཐོག་ལས་འབད་བ་ཅིན་ཀོ་རན་ཊིན་སེན་ཊར་ཟེར་སླབ་མས་ལགས། དེ་ལས་ཕར་ད་འགྱོ་བའི་སྒང་ལས་ག་ཅི་ལུ་འབད་རུང་བཏུབ་པའི་གི་ང་བཅས་ས་གོ་བཞི་ནང་ལུ་ཡོདཔ་ཅིག་ཧ་ལམ་མི་3000 དེ་ཅིག་སོང་མི་གི་ཤོང་མི་གི་རབ་བྱུང་པ་ཅིན་སྟོང་ཕྲག་ཕྱེད་དང་བཞི་ལྔ་དེ་ཅིག་སོང་མི་གི་ད་ལྟོ་འཕྲལ་ཁར་དུ་ང་བཅས་མི་3000 དེ་ཅིག་བཞག་བཏུབ་པའི་གི་ཟུར་བཞག་ལྟེ་བ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལུ་ཡང་མ་དངུལ་ཐེར་འབུམ་ཕྱེད་དང་གསུམ་2.5 བི་ལི་ཡོན་འགྱོ་སྟེ་ཡོད་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ནཱ་ལས་བཏང་དོ། དེ་ས་གོ་ཁག་ཆེ་ས་རྒྱལ་ཁབ་ཀྱི་ས་མཚམས་ནང་འཁོད་དང་རྒྱལ་ཁབ་ཀྱི་ཕྱི་ལུ་མི་རློབས་ལེ་ཤ་སྦེ་སྡོད་མི་ས་གོ་ནང་ལས་ཕར་ལུ་ཏེ་གྱང་རྐྱབ་དགོཔ་ལྕགས་ཀྱི་རོ་བ་རྐྱབ་དགོཔ་ཡོདཔ་ལེ་ཤ་འདུག་ལགས། ད་ཨ་ནི་ཚུ་ཡོདཔ་ཅིག་ཧ་ལམ་ང་བཅས་ཀྱིས་ཏེ་ཀི་ལོ་མི་ཊར་15 16 ཅིག་གི་ཝཱལ་ཏེ་གསརཔ་ནད་ཡམས་ཀྱི་སྐབས་ལུ་རྐྱབ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་ངོ་མ་འབད་བ་ཅིན་ལོ་རྒྱུས་ཡང་སླབ་མི་ཚུགས་ནི་མས། ཨིན་རུང་ར་ད་རེས་ནད་ཡམས་ཀྱི་སྐབས་ལུ་འབད་ནི་འདི་གིས་ཏེ་གནས་སྐབས་འདྲཝ་མ་འདྲཝ་བསྟུན་སྦེ་རྐྱབ་ཅི་ལགས། ཏེ་དེ་ཚུ་ཡང་རུང་ས་གནས་གཞུང་གི་འགོ་ཁྲིདཔ་ཏེ་དྲག་ཤོས་ས་གོ་ལ་ལུ་ཅིག་ནང་ཁྲོམ་དཔོན་གྱི་དབུ་ཁྲིད་མས། ལ་ལུ་ཅིག་ནང་རྫོང་བདག་གི་དབུ་ཁྲིད་མས། ད་ཨ་ནི་ཚུ་ག་ར་ཁོང་གིས་ཏེ་དྲོ་པ་ཉི་མ་ཟེར་མི་ཉི་མ་ནུབ་མོ་ཟེར་མེད་པར་ཕྱག་ལཱ་ཚུ་རྩ་འགེངས་འབད་དེ་གིས་ཏེ་ཧ་ལམ་ཅིག་ཏེ་ག་ར་ལས་གྲུབ་འབྲས་དེ་ཚུ་ལེགས་ཤོམ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ། ད་ལན་ཐད་ཀར་དུ་ཞུ་བ་ཅིན་ད་ལྟོ་ཚུན་ཚོད་འབད་མ་ཚུགས་པར་ལུས་མི་གི་ལཱ་འདི་ཚུ་ག་ར་འཆར་གཞི་འདི་ཚུ་ཁག་མི་ཆེ་ཟེར་འདི་མེན། ཨིན་རུང་ར་ཏེ་མང་ཤོས་ཅིག་ར་ང་བཅས་ཀྱིས་ཆ་མེད་བཏང་ཚར་མི་འདི་ད་ལོག་སྟེ་འཆར་གཞི་12 པ་ནང་ལུ་ཏེ་འབད་ཚུགས་ནི་བཟུམ་སྦེ་འདི་མི་མཐོང་མས་ཟེར། དུས་ཚོད་ཀྱིས་ད་མི་ཚུགས་ནི་མས། མ་དངུལ་གྱིས་མི་ལང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས།